བཞི་པ་གི་ཐད་ཁར་སྦེ་འབད་བ་ཅིན་དགྲ་མེད་རྩེ་ལྔ་ཚང་གི་འཐུས་མི་གིས་སྦེ་ཏེ་དངུལ་རྩིས་བློན་པོ་ལུ་དྲི་བ་ཅིག་ཡོད་པའི་གི་ཞུ་བ་འདུག། དྲི་བ་འདི་བཀོད་གནང་ལགས། ལགས་སོ་བཀའ་དྲིན་ཆེ་ལགས། ཏེ་ད་རེས་ཚོགས་མང་ག་ར་ལུ་ཏེ་འགོ་ཐོག་ཞུ་ནི་གི་གོ་སྐབས་ཐོབ་མི་དང་བཅས་ཏེ་གིས་སྦེ་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ང་བཅས་ར་གཞུང་གི་ཁ་ཐུག་ལས་ཏེ་དངུལ་ཁང་བརྒྱུད་དེ་གིས་སྦེ་ཏེ་སྒེར་སྡེ་གི་ཚོང་ལས་འབད་མི་ཏེ་ལས་འགུལ་ཆུང་བ་རེ་བཙུགས་འབད་མི་འདི་ཚུ་ལུ་ཏེ་གཞུང་གི་འགན་ལེན་གྱི་ཐོག་ལས་སྦེ་ཏེ་སྐྱིན་འགྲུལ་གནང་སྟེ་འདུག་ཟེར་ཞུ་ནི་ལགས། ཏེ་ཁ་ཙ་གི་ང་བཅས་ར་འཆར་དངུལ་གྱི་གནས་ཚུལ་དང་འཁྲིལཝ་ད་ལུ་ཏེ་ཡོདཔ་ཅིག་མ་དངུལ་ཡོངས་བསྡོམས་ལས་བྱས་པ་ཅིན་ཏེ་ས་ཡ་898་ལྷགཔ་ཅིག་གནང་ཡི་ཟེར། ཏེ་ལས་འགུལ་གྱི་ཡོངས་བསྡོམས་ལས་འབད་བ་ཅིན་216་དེ་ཅིག་གནང་སྟེ་ཡོད་ཟེར། དེ་གི་དོན་ལས་གཞུང་གི་ཏེ་རྒྱལ་སྲིད་ཀྱི་སྟབས་མ་བདེཝ་རེ་ཐོན་སོང་པ་ཅིན་ཏེ་མ་དངུལ་ས་ཡ་ག་དེམ་ཅིག་དེ་ཅིག་ཏེ་གཞུང་གིས་སྤྲོད་ནི་སྦེ་ཁས་ལེན་འབད་དེ་ཡོད་ཟེར་བ་ཅིན་ཏེ་564་65་གི་ཏེ་བར་མཚམས་ཅིག་ཨིན་མས་ཟེར་ཞུ་ནི་ལགས། ཏེ་ལྷག་པར་དུ་ཏེ་ང་བཅས་རའི་རྒྱལ་ཡོངས་ཀྱི་སྐྱིན་འགྲུལ་ལོག་བཏབ་མ་ཚུགས་པའི་གི་གནས་ཚད་དེ་ཡང་ཏེ་2019་དང་ཏེ་21་གི་བར་ན་འབད་བ་ཅིན་ས་ཡ་21་ཡོདཔ་ཅིག་གཉིས་ལྷགཔ་ཅིག་གི་ཨིན་མས་ཟེར་ཞུ་ནི་ལགས། ཏེ་སྟོང་ཕྲག་22་ལྷགཔ་ཅིག་གི་ཨིན་མས་ལགས། ད་ཨ་ནི་འབདཝ་ད་ཏེ་ད་རེས་རྒྱལ་གཞུང་གི་ཁ་ཐུག་ལས་འགན་དབང་ལེན་ཏེ་གིས་སྦེ་ཏེ་སྐྱིན་འགྲུལ་སྤྲོད་ནི་གི་ཐད་ལས་ཐད་འབད་དེ་འབད་རུང་ཏེ་ག་དེམ་ཅིག་སྦེ་ལོག་སྐྱིན་འགྲུལ་འདི་བཏབ་མ་ཚུགས་རེ་འབད་བ་ཅིན་ཏེ་ཚད་རྩིས་འདི་ག་དེམ་ཅིག་འདུག་ཟེར་བ་ཅིན་ས་ཡ་23་ལྷགཔ་ཅིག་གི་དོན་ལས་སྦེ་དེ་སྦེ་ལེན་ཏེ་གིས་འདུག་ཟེར་ཞུ་ནི་ལགས། ད་ཏེ་ང་རའི་ཁ་ཐུག་ལས་ད་ལྟོ་ནཱ་ཞུ་དགོ་མི་འདི་ཏེ་ཨ་ནི་བཟུམ་གྱི་གནས་སྟངས་འདི་ཏེ་ད་ཅི་ཡང་མ་པ་དྲི་བ་འདི་ཏེ་རིགས་འདྲ་བསམ་ཤེས་སྦེ་ཞུ་ཡི། ཏེ་ད་ལྟོ་གི་ཐད་ཁར་ཡོད་དེ་འབད་རུང་ཏེ་རྒྱལ་ཁབ་ནང་ལུ་ཏེ་སྐྱིན་འགྲུལ་ལོག་བཏབ་མ་ཚུགས་པའི་གི་གནས་ཚད་འདི་ཡར་ཡར་འགྱོ། ཏེ་གཞུང་གིས་ཨ་ནི་བཟུམ་གྱི་འགན་དབང་འདི་ལེན་ཏེ་གིས་སྦེ་ཏེ་སྤྲོད་འབདཝ་ད་ལུ་ཏེ་ཚ་གྱང་འདི་ཏེ་ཆེ་ཤོས་ཙམ་ཅིག་སྦེ་ར་འོངམ་ཨིན་མས་ཟེར་ཞུ་ནི་ལགས། ད་དཔེར་ན་གཞན་མི་གིས་ད་ཁྱིམ་སྒྲིང་ཁྱིམ་ཅིག་རྐྱབ་ནི་གི་སྐྱིན་འགྲུལ་འདི་ལེན་སོང་པ་ཅིན་ཏེ་སྒྲིང་ཁྱིམ་འདི་མར་རྩ་བ་ལས་འགོ་མ་བཙུགས་པའི་སྒང་ལས་ཏེ་སྐྱིན་འགྲུལ་གནང་ནི་མིན་འདུག་ཟེར་ཞུ་ནི་ལགས། ཏེ་ཡོདཔ་ཅིག་ཐོག་གཅིག་དེ་ཅིག་རང་གིས་རྐྱབ་ཚར་བའི་སྒང་ལས་ཏེ་དེ་ཡང་གྲུབ་འབྲས་དང་འཁྲིལ་ཏེ་གནངམ་མས་ཟེར་ཞུ་ནི་ལགས། ཏེ་ད་ལྟོ་གི་ཨ་ནི་བཟུམ་གྱི་ཏེ་ལས་འགུལ་འདི་ཚུ་གི་ཐད་ཁར་ཡོདཔ་ད་ཡང་དེ་བཟུམ་ཅིག་གནང་ནི་གི་ལམ་ལུགས་ཅིག་མེད་ག་ཟེར་ཏེ་ང་རའི་ཁ་ཐུག་ལས་འདི་ཏེ་དོགས་པ་ཅིག་ཨིན་ཟེར་ཞུ་ནི་ལགས། ཏེ་ད་ཨ་ནི་བཟུམ་གྱི་ལམ་ལུགས་འདི་གཞི་བཙུགས་འབད་དེ་ཡོད་པ་ཅིན་ཏེ་དེ་སྦེ་སྐྱིན་འགྲུལ་ཏེ་ཕར་བཏབ་མ་ཚུགས་པའི་གི་གནས་སྟངས་རེ་ཤར་ནི་ཨིན་པ་ཅིན་ཏེ་ཧེ་མ་ལས་ཏེ་སྐྱིན་འགྲུལ་འདི་ཏེ་ཚངམ་སྦེ་མ་གནང་ནི་གི་མ་སྤྲོད་པར་བཞག་ནི་གི་ཐབས་ལམ་ཅིག་ཡང་སྟོན་འབད་བ་ཅིན་ཏེ་ཨ་ནི་ཚུ་ཡང་མར་ཕབ་འགྱོ་ནི་གི་གོ་སྐབས་ཅིག་འདུག་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་ད་རེས་གཞུང་གི་ཁ་ཐུག་ལས་འགན་དབང་ལེན་ཏེ་གིས་སྦེ་ཏེ་སྐྱིན་འགྲུལ་གནང་མི་གི་ཐད་ཁར་ལུ་ཏེ་ཨ་ནི་བཟུམ་གྱི་སྐྱིན་འགྲུལ་བཏབ་མ་ཚུགས་པའི་གི་ཚད་གཞི་འདི་མར་ཕབ་ནི་གི་དོན་ལས་ཏེ་གཞུང་གི་དངུལ་ཁང་འདི་ཚུ་ལུ་འདི་ཚུ་ལྟ་རྟོག་སྒྲིང་སྒྲི་སྦེ་མཛད་དགོ་པའི་གི་ཏེ་བཀའ་སློབ་འདི་ཚུ་ག་དེ་སྦེ་ར་གནང་དོ་ག་ཟེར་ཐབས་ལམ་ག་དེ་སྦེ་ཁྲིད་དོ་ག་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། དེ་གི་ལན་ཅིག་དངུལ་རྩིས་བློན་པོ་གི་ཧོངས་ལས་ཞུ་དགོ་ནི་མས་ལགས། ལགས། མ་པ་ང་ར་གི་ལག་པ་ལུ་ནཱ་རྒྱལ་ཡོངས་ཚོགས་འདུ་གི་དྲུང་ཆེ་ཡིག་ཚང་ནང་ལས་ཐོབ་མི་དྲི་བ་འདི་དང་ཏེ་ད་ལྟོ་འཐུས་མི་ཁོ་ར་གིས་ནཱ་ཚོགས་ཁང་ནང་ལུ་ཞུ་མི་གི་དྲི་བ་བར་ན་ལུ་ཁྱད་པར་སྦོམ་སྦེ་ཆགས་ཡར་སོ་ཡི་ཟེར་ཞུ་ནི་ལགས། ཏེ་མ་གཞི་འདི་ཨ་ནི་ག་ཡི་ཤོག་ཚུན་སྦེ་ང་བཅས་ར་དྲི་བ་བཀོདཔ་ད་ལུ་ཡིག་ཐོག་གི་ཐོག་ལས་གཅིག་དང་དེ་ལས་ངག་ཐོག་གི་ཐོག་ལས་འབདཝ་ད་གཅིག་སྦེ་འབད་དེ་ཨ་ཙི་ཅིག་ང་གིས་འབད་བ་ཅིན་སྟབས་མ་བདེཝ་སྦེ་མཇལཝ་མས་ལགས། ཨིན་རུང་ད་ལན་མེད་ཟེར་ལོ་རྒྱུས་སྦེ་མེན་ཟེར་ཞུ་ནི་ལགས། ང་བཅས་ཀྱི་ད་ལྟོ་གཞུང་གིས་སྦེ་འགན་ལེན་ལེན་མི་གི་ཏེ་རྒྱལ་ཡོངས་འགན་ལེན་སྐྱིན་འགྲུལ་ལས་འཆར་ཟེར་National Credit Guarantee Scheme ཟེར་མི་འདི་གནམ་ལོ་2021་དབྱིན་ཟླ་10་པའི་གི་དབྱིན་ཚེས་5་ལུ་འགོ་བཙུགས་བཙུགསཔ་ཨིན་ཟེར་ཞུ་ནི་ལགས། ཏེ་འདི་འགོ་བཙུགས་དགོ་མི་འདི་ཏེ་འབྱུང་ཁུངས་འདི་ང་བཅས་ཀྱིས་ཧ་གོ་དགོཔ་གལ་ཆེ་ཟེར་ཞུ་ནི་ལགས། འགོ་བཙུགས་དགོ་པའི་གི་རྒྱབ་རྟེན་འདི་ག་ཅི་ལས་བརྟེན་ཏེ་སྦེ་འགོ་བཙུགས་དགོཔ་ཐོན་སོ་ཡི་ཟེར་བ་ཅིན་ལགས། འབྱུང་ཁུངས་འདི་ག་ཅི་ལས་བརྟེན་འགོ་བཙུགས་དགོཔ་ཐོན་སོ་ཡི་ཟེར་བ་ཅིན་དང་པ་འདི་ང་བཅས་ར་གི་ན་གཞོན་ད་རེས་ནངས་པ་མཐོ་རིམ་ཤེས་ཚད་མཐར་འཁྱོལ་མི་ཏེ་ག་ཅི་གི་ཐད་ལས་འབད་རུང་ཏེ་ལག་རྩལ་རིག་རྩལ་ཟེར་ཏེ་ག་ཡང་ང་བཅས་ཀྱིས་ཐུགས་བསམ་བཞེས་སྦེ་རྒྱལ་ཁབ་ཀྱི་རྒྱལ་ཡོངས་ཀྱི་སྲིད་བྱུས་བརྩམ་པའི་གི་ནམ་དུས་འདི་ནང་ལུ་ག་ཡང་མཐུན་སྒྲིག་འབད་དགོཔ་འདི་གལ་ཆེ་ལགས། Connecting the dots ལགས། མཐུན་སྒྲིག་འབད་བལྟ་དགོཔ་གལ་ཆེ་ལགས། ང་བཅས་ཀྱིས་ད་ལག་རྩལ་དང་རིག་རྩལ་གྱི་སྦྱོང་བརྡར་འདི་ཚུ་བྱིན་སྦེ་ཁོང་གི་ཚོང་ལཱ་འཐབ་ནི་གི་ཏེ་ཁོང་ལུ་གོ་སྐབས་ཅིག་དང་ཏེ་ང་བཅས་ཀྱིས་ས་གོ་ཅིག་མ་བྱིནམ་འདྲཝ་ཅིག་འབད་བ་ཅིན་ཏེ་འདི་གིས་ང་བཅས་ཀྱི་ཁ་སླབ་སོ་ཐོན་འོང་ག་ཟེར། ད་ཨ་ནི་འབདཝ་ད་ལུ་ན་གཞོན་གནས་སྐབས་ཡོད་མི་འདི་ཚུ་ ཏེ་གནས་སྐབས་ཡོད་ཟེར་བ་གནས་སྐབས་ཡོད་པ་ལྷག་ཆེ་ཆུང་མིན་ནུག། རིག་རྩལ་ཡོད་པ་ལྷག་ཆེ་ཆུང་མིན་ནུག། དེ་འབདཝ་ད་ལུ་ད་ལྟོ་ཚུན་ཚོད་ཀྱི་ང་བཅས་ཀྱི་དངུལ་ཁང་ནང་ལས་ཕར་སྐྱིན་འགྲུལ་བཏང་ཐངས་ཀྱི་ལམ་ལུགས་འདི་ག་དེ་སྦེ་ཡར་སོང་ཟེར་བ་ཅིན་སྐྱིན་འགྲུལ་འདི་ང་བཅས་ར་གི་གཏམ་དང་རྡོ་ང་བཅས་ར་གི་བར་ན་ལུ་གཏམ་ཅིག་རྡོ་ཏེ་སྒྲིང་སྒྲི་སྦེ་བཞག་ནི་མེད་པ་ཅིན་སྐྱིན་འགྲུལ་ར་མི་ཐོབ་པས་ཟེར་ཞུ་ནི་ལགས། ཕྲང་སྟེ་ར་ཞུ་དགོ་པས་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ན་གཞོན་འདི་ཚུ་ཏེ་མང་ཆེ་ཤོས་ཅིག་ང་བཅས་ར་ཕམ་ཉམ་ཆུང་གི་ཨ་ལུ་སྦེ། དེ་ལས་ད་ལྟོ་ཕར་ཁྲལ་དང་ཁྲལ་སྦེ་ར་ང་བཅས་ཀྱིས་རྡོ་ཏེ་བཏོན་སོངམ་ད་ལུ་རྡོ་ཏེ་འདི་མ་ཐོབ། དངུལ་ཁང་གི་ཁ་ཐུག་ལས་ཏེ་རང་གི་སྤུན་ཆ་གི་རྡོ་ཏེ་འདི་རང་གིས་གཏངམ་སྦེ་བཙུགས་ད་རུང་ཐརཌ་པར་ཊི་ཀོ་ལེ་ཊ་རལ་འདི་ཏེ་འདི་ངོས་ལེན་འབད་མ་བཏུབ་སྦེ་འབད་སྒང་ལས་ཏེ་གནམ་མེད་ས་མེད་ཐབས་ཆག་འུ་སྡུག་ཉག་ཕྲ་སྟེ་སྦེ་ཏེ་གནམ་མེད་ས་མེད་གནས་སྐབས་ཡོད་དེ་འབད་རུང་ར་ཏེ་རྒྱབ་ཤུགས་རྐྱབ་སྟེ་སྦེ་སེམས་ཤི་ལུས་དགོ་མི་འདི་རྒྱུ་མཚན་དེ་ལས་བརྟེན་ཏེ་ཨིན་པས་ཟེར་ཞུ་ནི་ལགས། ད་ཁྲལ་ཕྲན་ང་བཅས་ཀྱིས་སླབ་མས་ལགས། སྐྱིན་འགྲུལ་འདི་ང་བཅས་གྲོང་གསེབ་ནང་ལུ་སྐྱིན་འགྲུལ་མི་ལྷོད་པས་ཟེར། གནས་སྐབས་ཡོད་ཚོང་ལཱ་འཐབ་དགོ་མནོ་མི་འདི་ཚུ་ལུ་སྐྱིན་འགྲུལ་མི་བྱིན་མས་ཟེར། ད་སྐྱིན་འགྲུལ་གྱི་ཐབས་ལམ་ཅིག་སྟོན་སྦེ་སྦེ་ང་བཅས་ཀྱིས་ལག་པར་བཤེད་དེ་སྦེ་འཐེན་གེ་གདོང་ཁར་བཙུགས་གེ་ཟེར་སླབ་པ་ཅིན་འདི་ཉེན་ཁ་ང་བཅས་ཀྱིས་ཐེག་ག་ཟེར་གི་ཏེ་ལོ་རྒྱུས་ག་དེ་སྦེ་མེནམ་ཅིག་སྦེ་འགྱོཝ་མས་ཟེར་ཞུ་ནི་ལགས། འདི་ནཱ་ད་ལྟོ་ང་གིས་འཐུས་མི་གིས་དྲི་བ་དྲིཝ་ད་ལུ་འཐུས་མི་གིས་ལན་སྦེ་མེན་པར་ཞིནམ་ད་སྤྱིར་བཏང་ང་བཅས་ག་ར་གིས་དེ་སྦེ་མཁྱེན་དགོཔ་འདི་གལ་ཆེཝ་བཟུམ་ཅིག་སྦེ་མཇལ་ཡི་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་ང་བཅས་ཀྱི་ནཱ་ལས་རྒྱལ་ཡོངས་ཀྱི་ཏེ་སྐྱིན་འགྲུལ་གྱི་ལས་འཆར་ང་བཅས་ཀྱི་འགན་ལེན་གྱི་སྐྱིན་འགྲུལ་ལས་འཆར་འདི་ཏེ་གཞི་བཙུགས་འབད་ཚར་བའི་གི་རྗེས་སུ་ང་བཅས་ཀྱིས་གཞི་བཙུགས་འདི་ག་ཅི་ནང་ལུ་འབད་ཡི་ཟེར་བ་ཅིན་དམིགས་པ་འདི་ག་ཅི་ནང་བསྐྱེད་ཅི་ཟེར་བ་ཅིན་ལས་སྡེ་གསུམ་ནང་དམིགས་པ་བསྐྱེད་ཅི་ལགས། དང་པ་འདི་ང་བཅས་སོ་ནམ་དང་སྒོ་ནོར་གྱི་ནང་ཨིན་ཟེར་ཞུ་ནི་ལགས། སོ་ནམ་དང་སྒོ་ནོར་གྱི་ཐོན་སྐྱེད་འདི་ཚུ་ཏེ་ང་བཅས་ཀྱིས་ཡར་འཕར་བཏང་ནི་གི་དོན་ལུ་སོ་ནམ་དང་སྒོ་ནོར་གྱི་ཐོན་སྐྱེད་དང་འབྲེལ་ཏེ་སྦེ་སྦེ་ཚོང་ལཱ་ཆུང་བ་དང་ཕྲ་རབ་འདི་ཚུ་གོང་འཕེལ་བཏང་ནི་གི་དོན་ལུ་ཨིན་ཟེར་ཞུ་གེ་ལགས། གཉིས་པ་འདི་བཟོ་སྐྲུན་དང་བཟོ་གྲྭ་གི་ནང་ལུ་བཏང་ཡི་ཟེར་ཞུ་ནི་ལགས། པྲོ་ཌག་ཤཱན་དང་མེ་ནུ་ཕེག་ཅ་རིང་གི་ནང་ལུ་ལགས། ད་འདི་ཚུ་དེ་ལས་གསུམ་པ་འདི་ང་བཅས་ཀྱི་ཞབས་ཏོག་ལས་སྡེ་ནང་བཏང་ཡི་ལགས། ཁག་ཆེ་བ་ར་དམིགས་པ་འདི་ཚུ་འདི་ནང་ལུ་ང་བཅས་ཀྱི་གཙོ་རིམ་འདི་ཚུ་ང་བཅས་ཀྱི་ལས་སྡེ་གསུམ་ནང་ལུ་བཀོདཔ་ད་ལུ་དམིགས་ཡུལ་འདི་ག་ཅི་བཀོད་ཅི་ཟེར་བ་ཅིན་དང་པ་འདི་ང་བཅས་ཀྱི་ལཱ་གཡོག་གི་གོ་སྐབས་བཟོ་དགོ་པས་ཟེར། གཉིས་པ་འདི་ང་བཅས་ཀྱི་ཕྱི་ལས་ནང་འདྲེན་འབད་ནི་གི་འདི་ཚུ་ག་དེ་དྲག་དྲག་ཚབ་འཛིན་འབད་དགོ་པས་ཟེར། གསུམ་པ་འབདཝ་ད་ལུ་ང་བཅས་ཀྱི་ཕྱིར་ཚོང་འབད་ནི་འདི་གོང་འཕེལ་གཏང་དགོ་པས་ཟེར། ཨ་ནི་དམིགས་པ་གསུམ་ལུ་གཞི་བཞག་སྟེ་སྦེ་སྦེ་ང་བཅས་ཀྱི་ལཱ་འདི་འགོ་བཙུགས་འབདཝ་ད་ལུ་ད་ལྟོ་ཚུན་ཚོད་ཀྱི་བར་ན་ལུ་ལས་འགུལ་ཡོངས་བསྡོམས་ཀྱིས་འབད་བ་ཅིན་214ལས་འགུལ་ང་བཅས་ཆ་འཇོག་གྲུབ་སྟེ་སྦེ་ཡོད། མ་དངུལ་གྱི་ཐད་ལས་འབད་བ་ཅིན་ས་ཡ་898། ད་འདི་ང་བཅས་ཀྱི་ཁྱབ་ཚད་འདི་འབད་དེ་འབད་བ་ཅིན་རྫོང་ཁག་18ནང་ལུ་ཁྱབ་ཅི། འདེམས་ཁོངས་ཀྱི་ཐད་ལས་འབད་བ་ཅིན་ད་རེས་ག་ཡི་འཐུས་མི་འབད་ནི་ཞུ་དགོ་པས། འདེམས་ཁོངས་43ནང་ལུ་ཁྱབ་ཅི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གི་ད་ལྟོ་ཚུན་ཚོད་ཀྱི་བར་ན་ལུ་ད་ལས་འགུལ་འདི་ཚུ་ཨ་ནེམ་ཅིག་ང་བཅས་ཆ་འཇོག་གྲུབ་སྟེ་སྦེ་བཏངམ་ད་ལུ་ལས་འགུལ་48འབད་མི་འདི་ཏེ་སོ་ནམ་དང་སྒོ་ནོར་གྱི་ནང་ཨིན་མས། 111འབད་མི་འདི་བཟོ་སྐྲུན་དང་བཟོ་གྲྭ་ནང་ཨིན་མས། དེ་ལས་ལས་འགུལ་54འབད་མི་འདི་འབད་བ་ཅིན་ཏེ་ང་བཅས་ཞབས་ཏོག་ལས་སྡེ་ནང་ཨིན་པས་ཟེར་ཞུ་ནི་ལགས། ད་ང་བཅས་ཀྱིས་ད་ལྟོ་ལོ་གཅིག་དང་ཕྱེད་ཀ་གི་རིང་ལུ་ང་བཅས་ཀྱིས་སྐྱིན་འགྲུལ་འདི་ཕར་ཨ་ནེམ་ཅིག་ལུ་ང་བཅས་ལས་འགུལ་214ལུ་ཕུལཝ་ད་ལུ་འདས་པའི་གི་ལོ་གཅིག་ནང་ལུ་སྐྱིན་འགྲུལ་ལེན་མི་ཁོང་ལས་འགུལ་90གིས་སྐྱིན་འགྲུལ་ལོག་བཏབ་ནི་འགོ་བཙུགས་ད་ཡི་ཟེར་ཞུ་ནི་ལགས། ད་འདི་ནང་ལུ་ང་བཅས་ར་གི་དངུལ་ཁང་འདི་ཚུ་གིས་ང་བཅས་ཀྱིས་ལོག་ཅི་ལོག་ཅི་དངུལ་ཁང་ལུ་ཞུ་ཡི་ལགས། གཞུང་གི་ཁ་ཐུག་ལས། འདི་ང་བཅས་ཀྱི་བར་ན་ལུ་ས་སྟོང་ཅིག་ག་ཅི་ལུས་མས་ཟེར་བ་ཅིན་དངུལ་ཁང་དང་སྐྱིན་འགྲུལ་ཞུ་མི་གི་བར་ན་གི་ཏེ་གསུང་གྲོས་འདི་གནམ་མེད་ས་མེད་ཅིག་མིན་ནུག་ཟེར། དངུལ་ཁང་གི་ཁ་ཐུག་ལས་གཏམ་ཅིག་ཡོད་པ་ཅིན་ཏེ་སྐྱིན་འགྲུལ་འདི་ག་ཅི་ནང་འབག་ཤེས་ཏེ་འབད་དེ་འབད་ས་ཅིག་རུང་སྣང་དག་ག་ནི་ཡང་མིན་འདུག་ཟེར། སྐྱིན་འགྲུལ་ལེན་མི་འདི་གིས་གཏམ་ཅིག་བཙུགས་ནི་ཡོད་པ་ཅིན་ཏི་རུ་འདི་ག་ཏེ་བཙུགས་ནི་ན་སྐྱིན་འགྲུལ་ལེན་མི་འདི་གི་ཐོང་ཁ་དང་སྐྱིན་འགྲུལ་ལེན་མི་གི་དབང་དུ་ཤོར་ཏེ་སྦེ་འགྱོཝ་མས་ཟེར། ད་ཨ་ནི་འབདཝ་ད་ད་ལྟོ་ང་བཅས་ཀྱི་NCGSགི་ཐོག་ལས་འབད་བ་ཅིན་དཔེ་སྟོན་ཅིག་ག་ཅི་བཞག་ཡི་ཟེར་བ་ཅིན་སྐྱིན་འགྲུལ་འདི་ཕར་བྱིན་ཞིནམ་ད་ལག་པར་བཤེད་དེ་སྦེ་ལཱ་འགོ་ལས་མཇུག་ཚུན་ཚོད་ཀྱི་བར་ན་ལུ་ང་བཅས་ཀྱིས་འབད་ཐངས་ག་དེ་སྦེ་ཨིན་ན་བཅའ་ཐངས་ག་དེ་སྦེ་ཨིན་ན་ཉེན་ཁ་ག་ཅི་ཡོདཔ་ཨིན་ན་ག་ར་ཧིང་སངས་ས་སྦེ་འབད་དེ་སྦེ་ཡོད་ཟེར་ཞུ་ནི། ཨ་ནི་ཨིན་པ་ལས་བརྟེན་ཏེ་སྦེ་ཚ་གྱང་འདི་ད་ཅི་བཤད་མི་འདི་ང་བཅས་ཀྱིས་ལས་འགུལ་འདི་ཆ་འཇོག་གྲུབ་པའི་སྒོ་ལས་ལག་སྤྲོད་ང་བཅས་ཀྱིས་ལམ་སང་སྦེ་ཏི་རུ་ག་ར་དངུལ་ག་ར་སྐྱིན་འགྲུལ་ཆ་འཇོག་གྲུབ་མི་འདི་ག་ར་བྱིན་ནི་བཟུམ་སྦེ་ཏེ་དྲི་བ་དེ་སྦེ་བཀོད་དེ་དེ་སྦེ་མེན་ལགས། ང་བཅས་ཀྱིས་ལས་འགུལ་གྱི་གྲུབ་འབྲས་དང་འཁྲིལ་འཁྲིལ་སྦེ་སྐྱིན་འགྲུལ་འདི་ཚུ་མ་བཏུབ་བཏུབ་སྦེ་ར་ཏེ་ང་བཅས་ཀྱིས་གྲུབ་འབྲས་དང་འཁྲིལ་འཁྲིལ་སྦེ་ཕུལ་དོ། ཏེ་མ་པ་ཉེན་ཁ་མེད་ཟེར་བརྒྱ་ཆ་ལས་བརྒྱ་ཆ་ཉེན་ཁ་མེད་ཟེར་ཞུ་ནི་མེད་ལགས། དེ་འབདཝ་ད་ང་བཅས་ར་གི་ནཱ་ལས་ཕར་ལམ་གདོང་བཟུང་འགྱོ་བའི་གི་ནམ་དུས་འདི་ནང་ལུ་ལེགས་བཅོས་ཅིག་ཐོན་དགོཔ་འདྲཝ་ཅིག་འབད་བ་ཅིན་ཉེན་ཁ་ཅིག་ཆུང་ཀུ་ཅིག་འབག་དགོཔ་བཟུམ་ཅིག་སྦེ་མཇལ་ཡི། ཨིན་རུང་ཏེ་འདི་ནང་ལུ་ཏེ་འཐུས་ཤོར་འགན་ཤོར་བྱུང་ཟེར་གྱི་ལོ་རྒྱུས་སྦེ་མེན། འདི་ནང་ལུ་ང་བཅས་ཀྱིས་སེམས་རྩེ་གཅིག་གུ་བསྐྱེད་དེ་སྦེ་ང་བཅས་ར་གིས་ཚོགས་ཆུང་ཅིག་ར་བཟོ་སྟེ་སྦེ་ཏེ་ལཱ་ཕྱག་ལཱ་འདི་ཚུ་ཕྱག་འདི་ཚུ་དེ་སྦེ་ཞུ་དོ་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། ད་དྲི་བ་ལྔ་པ་གུ་ལུ་བྱོན་གེ་ཐུགས་རྗེ་གནང་སྦེ་ཨིན། ཀུན་དགའ་བོ་རིང་ལགས་ཀྱིས་དགྲ་མེད་རྩེ་ལྔ་ཚང་གི་འཐུས་མི་ལས་ཞུ་བ་ཅིག་ལྷོད་ཅི་ལྷན་ཐབས་ཀྱི་ཨིན་ན། ལགས་སོ། གོ་སྐབས་ཕུལ་གེ་ལགས་འཐུས་མི་ལུ། ལགས་སོ། མ་པ་མི་རྗེ་ཁ་ཐུག་ལས་ཧིང་སངས་ས་སྦེ་གསུངས་གནང་སྟེ་ཨིན་རུང་ཏེ་ང་རའི་ཁ་ཐུག་ལས་དོགས་སེལ་ཅིག། ཏེ་ཨ་ནི་དྲི་བ་འདི་རིགས་བསྒྲེས་ཏེ་སྦེ་ཞུ་ཡི་ཟེར་ཞུ་ནི་ལགས། ཏེ་ཞུ་དགོ་མི་འདི་ཡང་ཏེ་ཁ་ཙ་ཁ་ཉིནམ་གཞེས་ཧིང་ལས་ར་ང་བཅས་དྲི་བ་འདི་ཕུལ་བཞག་སྦེ་ཏེ་ཁ་ཙ་ནཱ་མ་དངུལ་གྱི་འཆར་དངུལ་འདི་གནང་མི་སྒང་ལས་ཏེ་ཚད་གཞི་དང་གྱངས་ཁ་འདི་ཚུ་ག་ར་འདི་ནང་ལུ་འདུག་ལགས། ཏེ་ང་གིས་ཞུ་འདི་གིས་ནཱ་དོན་དག་ག་ནི་ཡང་མིན་འདུག་ཟེར། ཏེ་ཨིན་རུང་ད་ལྟོ་ཕན་རླབས་ཆེ་ཟེར་ཞུ་མི་འདི་ཏེ་ནཱ་བློན་པོ་གིས་ཞུ་གནང་མི་འདི་ཏེ་ཁག་ཆེ་དོ་བཟུམ་ཅིག་སྦེ་མཇལ་ཡི་ཟེར་ཞུ་ནི་ལགས། ཏེ་ད་ལྟོ་ནཱ་ལས་ཏེ་ང་གིས་དྲི་བ་ཞུ་དོ་བཟུམ་སྦེ་ར་ཏེ་ སྐྱིན་འགྲུལ་འདི་ཚུ་སྟབས་གཅིག་གུ་བཏབ་ནི་མེན། མ་གཞི་ནཱ་ཕར་གྱི་གྲུབ་འབྲས་དང་འཁྲིལ་ཏེ་གནང་དགོ་པས་ཟེར། ཏེ་དེ་གི་ཏེ་ཐབས་ལམ་འདི་ཚུ་ཡོད་ག་ཟེར་ཞུ་ལན་ལུ་ཏེ་དེ་སྦེ་སྒྲིག་སྟེ་ཡོད་ཟེར་ཞུ་མི་འདི་ཏེ་ལེགས་ཤོམ་ཨིན་མས་ཟེར་ཞུ་ནི་ལགས། ཏེ་ཨིན་རུང་ཏེ་ད་ཏེ་ལས་འགུལ་འདི་ཚུ་འདི་ཏེ་མ་པ་དམིགས་ཡུལ་འདི་ལེ་ཤ་ར་འདུག་ལགས། ཏེ་ང་བཅས་ར་གི་ལས་གཡོག་ཏེ་ནང་འདྲེན་མར་ཕབ་ནི་གི་ཕྱིར་ཚོང་རྒྱ་སྐྱེད་བཏང་ནི་གི་ཨིན་ཟེར་འདུག་པ་ལགས། ཏེ་དེ་འབདཝ་ད་ཏེ་ཨ་ནི་བཟུམ་གྱི་ཚོང་ལཱ་ཆུང་བ་འདི་ཚུ་གིས་དེམ་ཅིག་ར་ཏེ་འབད་མི་ཚུགས་པས་ལགས། ཏེ་འབད་མ་ཚུགསཔ་ལས་བརྟེན་ཏེ་དང་པ་ཏེ་ཐོན་ཁུངས་ཡང་ལེགས་ཤོམ་སྦེ་མ་ཐོན། ཐོན་མི་འདི་ཚུ་ཡང་བཙོང་ནི་གི་ཐབས་ལམ་ཅིག་ཏེ་ཐབས་ལམ་མེདཔ་ལས་བརྟེན་ཏེ་གིས་སྦེ་འཐུས་ཤོར་ཏེ་འགྱོཝ་མས་ཟེར་ཞུ་ནི་ལགས། ད་རུང་དངུལ་ཁང་གིས་འཐུས་ཤོར་བ་ཅིན་ཏེ་ཐབས་ལམ་ཁོང་ར་གིས་སྒྲིག་སྟེ་ར་ལོག་ལེནམ་མས། ཏེ་ད་རེས་གཞུང་གི་འགན་དབང་གི་ཐོག་ལས་འབད་བའི་སྒང་ལས་ཏེ་ནངས་པ་གནངས་ཚེ་འཐུས་ཤོར་བ་ཅིན་ལོག་སྟེ་ང་བཅས་ཀྱིས་སྐྱིན་འགྲུལ་ལུ་ད་རེས་ཨ་ནེམ་ཅིག་དགོངས་ཡངས་བཏང་དགོ་པས། ནཱ་ལས་ཆ་མེད་བཏང་དགོ་པས་ཟེར། ཏེ་ཁོང་གིས་ཏེ་འཐུས་ཤོར་དོ་ཟེར་བའི་སྒང་ལས་ཏེ་ང་བཅས་ལུ་ཡང་འགན་འཁྲི་འཁྲིཝ་མས་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ཏེ་ད་ལྟོ་འགན་འཁྲི་འདི་ང་བཅས་ལུ་ནཱ་མ་ལྷོདཔ་ལས་ར་ཏེ་སྔ་གོང་ལས་ར་ཏེ་ཨ་ནི་བཟུམ་གྱི་ཐབས་ལམ་བཏོན་དགོཔ་འདི་ཁག་ཆེ་ཟེར་ཏེ་དྲི་བ་ཞུ་དགོ་མི་འདི་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། མ་པ་འདི་དྲི་བ་མིན་འདུག་རུང་འཐུས་མི་ཁོ་ར་གི་ཏེ་བསམ་འཆར་ཅིག་ཨིན་པས་ཟེར་ཞུ་ནི་སྦེ་ཨིན་ལགས།